ལྷ་ཡི་རིན་ཆེན་ཟེར་མི་འདི་གི་ལེའུ་འདི་ཨིན། སངས་རྒྱས་ཤཱཀྱ་ཐུབ་པ་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་བཞུགསཔ་ཨིན་ཟེར། དེའི་སྐབས་སུ་ལུ་རྒྱ་གར་གྱི་གྲོང་ཁྱེར་མཉན་ཡོད་ཀྱི་ཁྱིམ་བདག་ཅིག་གི་ཆུང་མ་ཨམ་སྲུ་ཅིག་ལས་བུ་ཚུ་ཅིག་སྐྱེས་སྐྱེསཝ་ཨིན་ཟེར། བུ་འདི་སྐྱེས་པའི་ཚེ་ནམ་མཁའ་ལས་མར་རིན་པོ་ཆེ་གི་ཆར་རིན་ཆེན་སྣ་བདུན་གྱི་ཆར་བབས་ཅི་ཟེར། ཏེ་ཁོང་གི་ཁྱིམ་ཡང་ག་ར་རིན་པོ་ཆེ་གིས་གང་ས་ཨིན་ཟེར། དེ་ལས་ཁོང་གིས་ཏེ་ཨ་ལུ་གི་སྐྱེས་སྐར་བལྟ་དོ་མས། ད་མཚན་མཁན་བུ་ཤིང་ལས་ཏེ་ཨ་ལུ་གི་མཚན་རྟགས་བལྟ་སྦེ་འབདཝ་ད་ཏེ་མཚན་རྟགས་གནམ་མེད་ས་མེད་བཟང་མས་ཟེར། ཏེ་ཁྱིམ་བདག་འདི་ལུ་ཏེ་སླབ་སྦེ་འབདཝ་ད་ཁྱིམ་བདག་འདི་གནམ་མེད་ས་མེད་སེམས་དགའ་སྟེ་སྦེ་ཏེ་ད་བུ་གི་མིང་ཅིག་བཏགས་གནང་ཟེར་ཞུ་ཞུཝ་ཨིན་ཟེར་མས། ཏེ་དེ་ལས་རྩིས་མཁན་འདི་གིས་ད་བུ་ཚུ་འདི་སྐྱེ་བའི་སྐབས་སུ་ལུ་རྟགས་མཚན་ག་ཅི་བྱུང་ཡི་གོ་ཟེར་དྲིས་ཟེར། ཏེ་བུ་ཚུ་འདི་སྐྱེ་བའི་སྐབས་སུ་ལུ་ཏེ་ནམ་མཁའ་ལས་མར་རིན་པོ་ཆེ་སྣ་བདུན་གྱི་ཆར་བབས་ཅི་ཟེར་ཞུཝ་ད་ལུ་དེ་སྦེ་འབད་བ་ཅིན་ཁྱོད་བུ་ཚུ་འདི་ཏེ་བསོད་ནམས་ཀྱི་མཚན་ལྡན་སྦེ་མིང་བཏགས་ཏེ་སྦེ་ཏེ་ལྷ་ཡི་རིན་ཆེན་ཟེར་མིང་བཏགས་གེ་ཟེར། ཏེ་བུ་ཚུ་འདི་གི་མིང་འདི་ལྷ་ཡི་རིན་ཆེན་ཟེར་བཏགས་བཏགསཔ་ཨིན་ཟེར། ཤུལ་ལས་བུ་ཚུ་འདི་རིམ་པ་བཞིན་དུ་སྦེ་ཕོ་རྒྱས་སྦེ་འབད་ཞིནམ་ལས་ཏེ་སྒྱུ་རྩལ་ཏེ་རྩེད་རིགས་ལུ་འགྲན་ཟླ་མེད་པ་ཅིག་ཐོན་ཡི་ཟེར། དེ་ལས་ཁོ་ར་རབ་ཏུ་བྱུང་ནི་གི་དོན་དག་ལས་དད་པ་སྐྱེས་ཏེ་སྦེ་ཏེ་ཕམ་ལུ་གནང་བ་ཞུ་སྦེ་སྦེ་ཏེ་སངས་རྒྱས་ཀྱི་ཞབས་ས་ལུ་ཕྱག་ཕུལ། ཏེ་སངས་རྒྱས་ལུ་དེ་སྦེ་ཞུ་ཞུཝ་ཨིན་ཟེར་མས། ང་རབ་ཏུ་བྱུང་ནི་སྦེ་ཨིན་ཟེར། དེ་ལས་བཅོམ་ལྡན་འདས་ཀྱིས་ཏེ་ལེགས་པར་འོང་ངོ་ཟེར་བཀའ་གནང་སྦེ་སྦེ་ཏེ་མགོའི་སྐྲ་ཁའི་སྤུ་འདི་ཚུ་རང་བཞིན་གྱིས་བྱི་སོང་སྟེ་སྦེ་ཏེ་གཟུགས་ལུ་ཆོས་གོས་གྱོན་སྦེ་སྦེ་ཏེ་སངས་རྒྱས་ཀྱི་སྐུ་མདུན་ལུ་ཆོས་འབད་དགྲ་བཅོམ་པའི་འབྲས་བུ་ཐོབ་ཚར་ཡི་ཟེར། དེ་ལས་ཀུན་དགའ་བོ་ལ་སོགས་པའི་གི་ཏེ་འཁོར་སློབ་མ་འདི་ཚུ་གིས་སངས་རྒྱས་ལུ་ཞུ་ད་དོ་ཡི། བུ་ཚུ་འདི་ཏེ་སྐྱེ་བའི་གི་སྐབས་སུ་ལུ་ག་ཅི་སྦེ་འདི་ཏེ་རིན་པོ་ཆེ་གི་ཏེ་ཆར་ག་ཅི་སྦེ་བབས་བབསཔ་ཨིན་ན། ཁོ་གིས་ཧེ་མ་བསོད་ནམས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་ཟེར་ཏེ་ཨ་ནི་སྦེ་ཞུ་ད་ཡི་ཟེར། ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་མས། སྔོན་འདས་པའི་གི་དུས་ནང་ལུ་སངས་རྒྱས་གསེར་ཐུབ་འཇིག་རྟེན་ནང་བྱོན་མི་གི་སྐབས་སུ་ལུ་ཏེ་སངས་རྒྱས་གསེར་ཐུབ་ཀྱིས་སེམས་ཅན་གྱི་འགྲོ་དོན་མ་ཧེ་སྡོདཔ་ཅིག་མཛད་སྡོད་པའི་གི་སྐབས་སུ་ཏེ་དགེ་སློང་ལེ་ཤ་ཅིག་གྲོང་འཇུག་སྟེ་སྦེ་ཏེ་གྲོང་ཁྱེར་ནང་ལས་མར་སོང་ཡི་ཟེར། དེའི་སྐབས་སུ་ལུ་ཏེ་དགེ་འདུན་པ་ཆ་ཁྱབ་གདན་འདྲེན་ཞུ་སྟེ་སྦེ་མཆོད་པ་རྣམ་པ་སྣ་ཚོགས་ཀྱི་མཆོད་པ་ཕུལ་སྦེ་འབདཝ་ད་ཏེ་གྲོང་ཁྱེར་དེ་ནང་ལུ་མི་དབུལ་པོ་སྤྱང་ཀ་ཅིག་ཡོདཔ་མས་ཟེར། ཏེ་ཁོ་ཡང་འཕགས་པའི་དགེ་འདུན་ལུ་དད་པ་སྐྱེས་སྦེ་སྦེ་ཏེ་རྗེས་སུ་ཡི་རང་ཡི་སེམས་སྐྱེས་སྦེ་སྦེ་ཏེ་འཕགས་པའི་དགེ་འདུན་ལུ་ཕུལ་ནི་གི་ལོངས་སྤྱོད་དང་མཆོད་པའི་ཡོ་བྱད་ག་ནི་ཡང་མིན་འདུག་ཟེར་མས་ཁོ། ཨིན་རུང་ཏེ་རྡེའུ་དཀར་ཏེ་ལས་བྱས་པའི་གི་ཏེ་ཨ་ནི་ནོར་བུའི་གི་རིགས་ཅིག་ཨིན་པས། ཨ་ནི་རྡོ་ཨིན་པས། ད་ཨ་ནི་བཟུམ་སྤར་རི་གང་འབད་མི་ཅིག་འབག་སྦེ་སྦེ་ཏེ་དེ་ལས་རྡོ་ཆུ་ནོར་བུའི་གི་རིགས་སྤར་རི་གང་དེ་ཅིག་འཚོལ་ཞིནམ་ཏེ་དེ་ལས་འཕགས་པའི་དགེ་འདུན་ལུ་གཏོར་གཏོརཝ་ཨིན་ཟེར། ཏེ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་མས། དེའི་སྐབས་སུ་ལུ་དེའི་དུས་ན་མི་དབུལ་པོ་འདི་ག་ཨིན་ན་མ་ཤེས་པ་ཅིན་ནང་ན་ནོར་བུ་སྤར་གང་གཏོར་ཏེ་སྦེ་འཕགས་པའི་དགེ་འདུན་ལུ་དད་པ་སྐྱེས་ཏེ་སྦེ་མཆོད་པ་ཕུལ་མི་གི་ཏེ་དགེ་སློང་ལྷ་ཡི་རིན་ཆེན་ཟེར་མི་འདི་ཏེ་ཨ་ནི་ཨིན་ཟེར། ཏེ་འདས་པའི་གི་དུས་ན་བསམ་པ་རྣམ་པར་དག་པའི་གི་སྒོ་ལས་སྦེ་རྡེའུ་དཀར་རུ་གི་ནོར་བུ་སྤར་གང་འཕགས་པའི་དགེ་འདུན་ལུ་གཏོར་ཡི་གི་རྣམ་སྨིན་གྱིས་འབད་ཞིནམ་ཏེ་དེ་ལས་ཤུལ་ལས་ཏེ་བསྐལ་པ་91ཟེར་མི་འདི་གི་བར་ལུ་བསོད་ནམས་ཚད་མེད་པ་ཅིག་ཏེ་ནོར་བུ་རིན་པོ་ཆེ་མ་ཁེངས་དེ་ཅིག་ཐོབ། ཏེ་དེ་ལས་བཟའ་ནི་གྱོན་ནི་ལ་སོགས་པའི་གི་ལོངས་སྤྱོད་ཀྱི་དབུལ་ཕོངས་འདི་ཁོ་ལུ་རྩ་ལས་ར་མ་བྱུང་ཟེར། ཏེ་ཨ་ནི་དེའི་སྐབས་སུ་ལུ་བསམ་པ་དག་པའི་གི་དད་པ་ཙམ་གྱིས་ཏེ་འཇིག་རྟེན་ན་གཤེགས་པ་དང་འཕྲད་དེ་སྦེ་ཏེ་འབྲས་བུ་དེ་སྦེ་ཐོབ་ཨིན་ཟེར། ཏེ་ཨ་ནི་སྦེ་གསུངམ་ད་དེ་ནང་འཛོམས་མི་གི་འཁོར་འདི་ཚུ་ཡང་ག་ར་ཏེ་དད་པ་སྐྱེས་ཏེ་སྦེ་ཏེ་ལ་ལ་དགྲ་བཅོམ་པའི་འབྲས་བུ་ཐོབ། ལ་ལ་རྒྱུན་དུ་ཞུགས་པའི་འབྲས་བུ་ཐོབ་སྦེ་སྦེ་སོང་ཡི་ཟེར། ཨ་ནི་ལྷ་ཡི་རིན་ཆེན་ཟེར་མི་འདི་གི་གཏམ་རྒྱུད་ཨིན། དེ་ལས་ད་ལེའུ་བཟོད་པའི་གི་ལེའུ་ཟེར་དག་པ་འདི་ཨིན་པས། སངས་རྒྱས་ཤཱཀྱ་ཐུབ་པ་རྒྱ་གར་གྱི་གྲོང་ཁྱེར་རྒྱལ་པོའི་ཁབ་ཟེར་ད་ལྟོ་མར་རཱཇ་གིར་ཟེར་མི་འདི་ནང་བཞུགས་པའི་གི་སྐབས་སུ་ཨིན་མས། རྒྱལ་པོའི་ཁབ་ཀྱི་ཡུལ་མི་ཚེ་བྱ་ཀ་ལན་ད་ཀ་ཟེར་མི་འདི་གི་གནས་ནང་ཏེ་བཞུགས་བཞུགསཔ་ཨིན་ཟེར། དེའི་སྐབས་སུ་ལུ་ཏེ་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཏེ་སྦེ་ཏེ་དུས་རིངམོ་མ་སོང་ཟེར་མས། ཏེ་སངས་རྒྱས་ཀྱིས་ཐོག་མར་ཁོ་རའི་གི་སློབ་མ་ཀཽ་ཌི་ནྱ་ལ་སོགས་པའི་གི་དགེ་སློང་ལྔ་འབད་མི་ཅིག་ཏེ་རབ་ཏུ་བྱུང་སྟེ་སྦེ་དགེ་སློང་མཛད་བཅུག། དེའི་འོག་ལུ་ཏེ་ཁྱོ་འོད་སྲུང་སྤུན་ལ་སོགས་པའི་གི་དགེ་སློང་སྟོང་ཕྲག་གཅིག་འབད་མི་ཅིག་རབ་ཏུ་བྱུང་སྟེ་སྦེ་དགེ་སློང་བཙུགས་ཅི་ཟེར། ཏེ་དེ་མ་ཡིན་པ་ཡང་ཏེ་རབ་ཏུ་བྱུང་སྟེ་སྦེ་ཆོས་ལུ་འཛུལ་མི་ལེ་ཤ་ཅིག་བྱུང་ཡི་ཟེར། ཏེ་དེ་ལས་དེའི་སྐབས་སུ་ལུ་རྒྱ་གར་རཱཇ་གིར་རྒྱལ་པོའི་ཁབ་ཀྱི་མི་འདི་ཚུ་ག་ར་ཚད་མེད་པའི་གི་དགའ་བ་སྐྱེས། དེ་བཞིན་གཤེགས་པ་འཇིག་རྟེན་ན་བྱོན་པ་འདི་ངོ་མཚར་ཆེ་ཟེར། རྨད་དུ་བྱུང་མི་ཟེར། ཏེ་སོ་སོ་སྐྱེ་བོ་མ་སྐྱེས་དེ་ཅིག་གི་དོན་མཛད་གནང་ཡི་ཟེར་སངས་རྒྱས་ལུ་བསྟོད་པ་རྐྱབ་བསྔགས་པ་རྐྱབ་སྦེ་སྦེ་ཏེ་སངས་རྒྱས་ལུ་དེ་སྦེ་ཞུ་ཞུཝ་ཨིན་ཟེར་མས། དེའི་སྐབས་སུ་ལུ་སངས་རྒྱས་ཀྱི་སློབ་མ་ཀཽ་ཌི་ནྱ་ཟེར་ཏེ་ཐོག་མར་རབ་ཏུ་བྱུང་མི་གི་སངས་རྒྱས་ཀྱི་འཁོར་ལྔ་འབད་མི་ཅིག་ཡོད། ཨ་ནི་ཚུ་ཏེ་སངས་རྒྱས་ལས་ཆོས་ཞུ་འབྲས་བུ་ཐོབ་སྦེ་སྦེ་འབདཝ་ད་ཏེ་དེ་ལས་སངས་རྒྱས་ལུ་ཏེ་ཁོང་ཆ་ཁྱབ་ཏེ་རབ་ཏུ་བྱུང་། ཏེ་སངས་རྒྱས་ཀྱི་འཁོར་གྱི་འདུས་པ་དང་པོ་སྦེ་རབ་ཏུ་བྱུང་སྟེ་སྦེ་ཏེ་ཆོས་ཐོབ་འབྲས་བུ་ཐོབ་སྦེ་སྦེ་འབད་མི་འདི་ཏེ་རྒྱུ་མཚན་ག་ཅི་ཨིན་ན་ཟེར་སངས་རྒྱས་ལུ་ཞུ་སྟེ་སྦེ་འབདཝ་ད་སངས་རྒྱས་ཀྱིས་ཁོ་གི་སྐུ་ཚེ་སྔ་མ་གི་ཏེ་དེ་ལས་ལོ་རྒྱུས་གསུངམ་མས། རྟོགས་བརྗོད། སྔོན་འདས་པའི་གི་དུས་ནང་ལུ་ཏེ་ང་གིས་དམ་བཅའ་ཏེ་ཆེན་པོ་ཅིག་བྱས་པའི་གི་རྒྱུ་ལས་བརྟེན་ཏེ་སྦེ་ཏེ་ད་ལྟོ་ང་མངོན་པར་རྫོགས་པ་སངས་རྒྱས་པའི་གི་སྐབས་སུ་ལུ་ཁོང་ཆ་ཁྱབ་ངེ་གི་སློབ་མ་སྦེ་སྐྱེ་དགོཔ་ཨིན་ཟེར་གསུངམ་མས། ཏེ་དེ་ལས་ཨ་ནི་གོ་སྦེ་འབད་ཞིནམ་ལས་དགེ་སློང་འདི་ཚུ་གིས་ཏེ་ཐུགས་བརྩེ་བ་ཆེན་པོའི་སྒོ་ལས་སྦེ་སྔོན་འདས་པའི་དུས་ནང་སངས་རྒྱས་ཀྱིས་དམ་བཅའ་ག་ཅི་བཞེས་ཏེ་སྦེ་ད་ལྟོ་ང་བཅས་ཆ་ཁྱབ་ཁྱོད་ཀྱི་སློབ་མ་སྦེ་སྐྱེ་དགོཔ་ཨིན་ན་གསུངས་གནང་ཟེར་ཞུཝ་ད་ལུ་ཏེ་དེ་ལས་སངས་རྒྱས་ཀྱིས་གསུངམ་མས། ད་ཁྱེད་ར་ཆ་ཁྱབ་ཉན་ཤིག་ཟེར། སྔོན་འདས་པའི་གི་བསྐལ་པ་ཚད་མེད་པ་གྲངས་མེད་པ་དཔག་ཏུ་མེད་པ་བསམ་གྱིས་མི་ཁྱབ་པ་བརྗོད་ཀྱིས་མི་ལང་བ་འདས་པའི་སྔ་རོལ་ནང་ལུ་རྒྱ་གར་གྱི་ཡུལ་འབད་བ་ཅིན་ཡུལ་ཝཱ་ར་ཎ་སི་ཨིན་ཟེར། སངས་རྒྱས་ཀྱི་སྐུ་ཚེ་འདི་གི་ལོ་རྒྱུས་མེན། སྐུ་ཚེ་སྔ་མ་གི་ལོ་རྒྱུས་ཨིན། རྒྱ་གར་གྱི་ཡུལ་ཝཱ་ར་ཎ་སི་ལུ་རྒྱལ་པོ་རྩོད་འབྱུང་ཟེར་མི་ཅིག་རྒྱལཔོ་མཛད་པའི་གི་སྐབས་ནང་ཨིན་ཟེར་མས། དེའི་སྐབས་སུ་ལུ་རྒྱ་གར་གྱི་གྲོང་ཁྱེར་ཝཱ་ར་ཎ་སི་ལུ་དྲང་སྲོང་བཟོད་པ་ཅན་ཟེར་མི་ཅིག་ཡོད་པས་ཟེར། ཏེ་དྲང་སྲོང་བཟོད་པ་ཅན་འདི་ལུ་འཁོར་སློབ་མ་500་ཡོད་ཟེར་མས། ད་ཨ་ནཱ་དྲང་སྲོང་བཟོད་པ་ཅན་འདི་ཁོ་རའི་གི་འཁོར་སློབ་མ་500་དང་གཅིག་ཁར་འབད་ཞིནམ་ཡར་ནགས་ཚལ་ནང་ལུ་ཏེ་བཟོད་པ་སྒོམ་སྦེ་སྦེ་བཞུགས་བཞུགསཔ་ཨིན་ཟེར། ཏེ་དེའི་སྐབས་སུ་ལུ་རྒྱལ་པོ་རྩོད་འབྱུང་འདི་ཁོ་རའི་གི་བཙུནམོ་ཚུ་ཡང་འཁྱིད། དེ་ལས་ཁོ་རའི་གི་ཕྱག་ཞུ་མི་གི་ཏེ་ཕྱག་གཡོགཔ་འདི་ཚུ་ག་ར་འཁྱིད། བློན་པོ་ཚུ་ཡང་འཁྱིད་སྦེ་སྦེ་ཏེ་ནགས་ཚལ་ནང་ལུ་ཁམས་སངས་ལུ་བྱོན་བྱོནམ་ཨིན་པས། ཏེ་ནགས་ཚལ་ནང་ལས་ཀྱི་མེ་ཏོག་འདི་ཚུ་བལྟ་ཡི་བལྟ་ཡི་སྦེ་ཏེ་དེ་ལས་འགྱོ་སྟེ་སྦེ་འབདཝ་ད་དྲང་སྲོང་བཟོད་པ་ཅན་འདི་ལུས་དྲང་པོར་བཞག་སྦེ་སྦེ་ཏེ་སྒོམ་རྐྱབ་སྟེ་སྦེ་སྡོད་ས་མཇལ་ཡི་ཟེར་མས། ཏེ་དེ་ལུ་སེམས་དད་པ་སྐྱེས་སྦེ་སྦེ་མེ་ཏོག་སྣ་ཚོགས་འཐོར་ཏེ་སྦེ་ཏེ་དེ་ལས་རྒྱལ་པོ་རྩོད་འབྱུང་ཏེ་འཁོར་དང་བཅས་པ་འདི་ཚུ་ག་ར་ཡར་ནགས་ཚལ་ནང་ལུ་ཏེ་ཁོང་ར་ཏེ་ཁམས་སངས་ལུ་སོང་སྦེ་སྦེ་ཏེ་ང་བཅས་འབད་བ་ཅིན་ཡར་ལུ་སྒར་ཅིག་བཅགས་སྦེ་སྦེ་ཏེ་ཨ་ནི་སྦེ་སྡོད་སྡོདཔ་ཨིན་པས། ཏེ་ཨ་ནི་གི་སྐབས་སུ་ལུ་རྒྱལ་པོ་རྩོད་འབྱུང་གི་བློན་པོ་བཞི་དང་བཙུནམོ་ཆ་ཁྱབ་ཏེ་དེ་ལས་མེ་ཏོག་བལྟ་ཡི་བལྟ་ཡི་སྦེ་ནགས་ཚལ་ནང་ལས་ཕར་བཤལ་འགྱོཝ་ད་ལུ་དྲང་སྲོང་བཟོད་པར་སྨྲ་བ་འདི་ཏེ་བཟོད་པ་སྒོམ་སྦེ་སྦེ་སྒོམ་རྐྱབ་སྟེ་བཞུགས་ས་མཇལ་འགྱོཝ་ཨིན་ཟེར། ཏེ་དྲང་སྲོང་བཟོད་པར་སྨྲ་བ་ལུ་དད་པ་སྐྱེས་ཏེ་སྦེ་ཁོང་ཆ་ཁྱབ་ཀྱིས་ཏེ་དེ་ལས་མེ་ཏོག་རྣམ་པ་སྣ་ཚོགས་ཀྱི་མཆོད་པ་ཕུལ་ཏེ་སྦེ་མེ་ཏོག་གཏོར། ཏེ་དེ་ལས་བཙུན་མོ་ཆ་ཁྱབ་དེའི་མདུན་ན་ལུ་ཏེ་འདུས་སྦེ་སྦེ་དྲང་སྲོང་བཟོད་པར་སྨྲ་བ་ལས་ཆོས་ཉན་སྡོད་སྡོདཔ་ཨིན་ཟེར། དྲང་སྲོང་བཟོད་པ་སྨྲ་བ་ལས་ཏེ་ཆོས་ཉན་སྦེ་སྦེ་ཏེ་སྡོད་ཅི་ཟེར། ཏེ་དེ་ལས་རྒྱལཔོ་མནལ་གཟིམ་སྦེ་སྦེ་བཞུགས་བཞུགསཔ་མས་པ་དེ་ཁར། ཏེ་ཨ་ནི་རྒྱལཔོ་མནལ་སད་སྦེ་སྦེ་འབད་སྒང་ལས་ཁོ་གི་བཙུནམོ་འདི་ཚུ་ཡང་ག་ཏེ་མིན་འདུག་ཟེར། བློན་པོ་བཞི་བཙུན་མོ་དང་བཅས་པ་ག་ཏེ་མེད་པར་ཏེ་དེ་ལས་འཚོལ་བར་བཏང་བཏངམ་ཨིན་ཟེར། ཏེ་འཚོལ་བར་བཏང་སྦེ་སྦེ་འབདཝ་ད་དྲང་སྲོང་བཟོད་པ་ཅན་གྱི་མདུན་ན་ལུ་ཏེ་ཆོས་ཉན་སྦེ་སྡོད་ས་གཟིགས་གཟིགསཔ་ཨིན་ཟེར། དེ་ལས་རྒྱལ་པོ་གིས་རྒྱལ་པོ་རྩོད་འཇོམས་འདི་གིས་ཏེ་དྲང་སྲོང་བཟོད་པ་སྨྲ་བ་ལུ་དྲི་དྲིཝ་ཨིན་ཟེར་མས། ཁྱོད་སྐྱེ་མཆེད་མཐའ་ཡས་ཀྱི་ཏིང་ངེ་འཛིན་ཐོབ་པའི་གི་གང་ཟག་ཅིག་ཨིན་ན་ཟེར་དྲིཝ་ད་དྲང་སྲོང་བཟོད་པ་ཅན་གྱིས་མ་ཐོབ་ཟེར་གསུངམ་མས་ཟེར་མས། དེ་འབད་བ་ཅིན་ཁྱོད་ཚད་མེད་པ་བཞི་ཐོབ་པའི་གི་གང་ཟག་ཅིག་ཨིན་ན་ཟེར་དྲིས་ཡི་ཟེར་མས། དེ་མ་ཐོབ་ཟེར་ལན་དེ་སྦེ་ཞུ་ཡི་ཟེར། དེ་ལས་ཁྱོད་བསམ་གཏན་བཞི་ཐོབ་པའི་གང་ཟག་ཅིག་ཨིན་ན་ཟེར་དྲིཝ་མས་ཟེར་མས། ཏེ་དེ་ཡང་མ་ཐོབ་ཟེར་དྲང་སྲོང་བཟོད་པ་ཅན་གྱིས་ལན་དེ་སྦེ་ཞུཝ་ད་ལུ་ཏེ་དེ་ལས་རྒྱལ་པོ་གིས་དེ་སྦེ་འབད་བ་ཅིན་ཁྱོད་ལུ་ཡོན་ཏན་ག་ནི་ཡང་མིན་འདུག་ཟེར། དགོ་པའི་གི་ཡོན་ཏན་ག་ནི་ཡང་མིན་འདུག་ཟེར། ཁྱོད་ཏེ་མ་རབས་ཀྱི་ཐ་མལ་པའི་གང་ཟག་ཅིག་ཨིན་མས་ཟེར། ཏེ་བུད་མེད་དང་གཅིག་ཁར་ལུ་དབེན་པའི་རི་ཁྲོད་ནང་ལུ་དེ་སྦེ་འདུག་པ་འདི་རུང་ག་ཟེར། ཏེ་དེ་ནང་ལྟ་བུ་རྒྱུན་དུ་ཁྱོད་ནཱ་ནགས་ཚལ་ནང་ལུ་དེ་སྦེ་སྡོད་མི་འདི་ཏེ་ལཱ་ག་ཅི་འབདཝ་སྨོ་ཟེར་དྲིཝ་ད་ལུ་ཏེ་དྲང་སྲོང་གིས་རྒྱལཔོ་འདི་ལུ་ང་བཟོད་པ་སྒོམ་ཨིན་ཟེར་རྒྱལཔོ་ལུ་ལན་དེ་སྦེ་གསུངས་ཡི་ཟེར། ཏེ་རྒྱལ་པོ་གིས་ཁོ་རའི་གི་ཆ་ཤས་འདི་རལ་གྲི་འདི་གྱི་ཅུང་འདི་འབད་ཞིནམ་ལས་ད་ཁྱོད་བཟོད་པ་སྒོམ་ཨིནམ་འདྲཝ་ཅིག་འབད་བ་ཅིན་བཟོད་པ་སྒོམ་ཚུགས་མི་ཚུགས་ང་བལྟ་གེ་ནོ་ཟེར། ཏེ་དེ་ལས་དང་པ་ར་དྲང་སྲོང་གི་ལགཔ་གཉིས་འདི་བཅད་བཀོ་ད་ཡི་ཟེར། ཏེ་དྲང་སྲོང་གི་ལགཔ་གཉིས་བཏོག་བཀོ་སྦེ་སྦེ་ད་ཁྱོད་ག་ཨིན་ཟེར་དྲིཝ་ད་དོ་རུང་ང་བཟོད་པ་ཅན་ཨིན་ཟེར་ཞུཝ་མས་ཟེར། དེ་ལས་དྲང་སྲོང་གི་རྐངམ་གཉིསཔོ་འདི་བཏོག་བཀོ་ད་ཡི་ཟེར། ཏེ་རྐངམ་གཉིསཔོ་འདི་བཏོག་བཀོ་སྦེ་སྦེ་ཁྱོད་ག་ཨིན་ཟེརཝ་ད་དོ་རུང་ང་བཟོད་པ་ཅན་ཨིན་ཟེར་སླབ་མས་ཟེར། དེའི་སྐབས་སུ་ལུ་ཏེ་དེ་ལས་གནམ་དང་ས་འདི་ཚུ་ཏེ་ས་ཡོམ་རྐྱབ་བཟུམ་སྦེ་གནམ་ས་དྲུག་ཏུ་གཡོ་སྟེ་སྦེ་ཏེ་དེ་ལས་དྲང་སྲོང་བཟོད་པ་སྨྲ་བའི་གི་ཉེ་གནས་500་འདི་ཚུ་ག་ར་ནམ་མཁའ་ལས་ཕར་འཕུར་ཏེ་སྦེ་འོང་ཞིནམ་ལས་ཏེ་སློབ་དཔོན་ཟེར་དེ་བཟུམ་མའི་གི་སྡུག་བསྔལ་ཉམས་སུ་མྱོང་བས་ན་ཟེར་ཏེ་སྡུག་བསྔལ་ཨ་ནེམ་ཅིག་ཉམས་སུ་མྱོང་སྟེ་འབད་ས་ཅིག་རུང་ཁྱོད་ཀྱི་བཟོད་པའི་གི་སེམས་འདི་མ་ཉམས་པར་ཡོད་པས་ན་ཟེར་དེ་སྦེ་དྲིས་ཡི་ཟེར་མས། དེ་ལས་དྲང་སྲོང་གིས་ཏེ་ང་ལུ་སྡུག་བསྔལ་དེ་ཅིག་མྱོང་སྟེ་འབད་ས་ཅིག་རུང་ངེ་གི་སེམས་འདི་ཉམས་ར་མ་ཉམས། བཟོད་པའི་གི་སེམས་འདི་ཤོར་ར་མ་ཤོར་ཟེར་གསུངས་ཡི་ཟེར། དེ་ལས་རྒྱལ་པོ་གནམ་མེད་ས་མེད་ཡ་མཚན་ཆེ་འཇིགས་སྐྲག་སྐྱེས་སྦེ་སྦེ་དྲང་སྲོང་ལུ་ཁྱོད་བཟོད་པ་ཅན་ཨིནམ་ང་གིས་ཡིད་ཆེས་མ་ཚུགས་ཟེར། ཏེ་ད་ཁྱོད་བཟོད་པ་ཅན་ཨིན་པ་ཅིན་ཏེ་ཨིན་པའི་གི་རྒྱུ་མཚན་ག་ཅི་ཡོད་ཟེར་རྒྱལཔོ་གིས་ཨ་ནི་སྦེ་དྲིཝ་ད་དྲང་སྲོང་གིས་ང་བཟོད་པ་ཅན་ཨིན་ཟེར་བའི་གི་ཚིག་འདི་བདེན་པ་ཨིནམ་འདྲཝ་ཅིག་འབད་བ་ཅིན་ངེ་གི་བདེན་ཚིག་འདི་གིས་འབད་ཞིནམ་ཏེ་ངེ་གི་ཁྲག་འདི་ག་ར་ཨོམ་ལུ་འགྱུར། ཁྱོད་ཀྱིས་ངེའི་ལགཔ་ཡན་ལག་བཅད་བཏང་མི་འདི་ཚུ་ཡང་ག་ར་སྔ་མ་ག་ཨིནམ་སྦེ་དྲག་སྟེ་སྦེ་ཏེ་དེ་ལས་ཐུབ་སྟེ་སྦེ་འོང་བཅུག་ཟེར་དྲང་སྲོང་གིས་བདེན་ཚིག་བརྗོད་དེ་སྦེ་ཐུགས་སྨོན་གནངམ་ཅིག་དྲང་སྲོང་གི་རྐངམ་ལགཔ་ཧེ་མ་བཅད་བཀོ་མི་ཚུ་ག་ཨིནམ་སྦེ་ཐུབ་སྟེ་སྦེ་ཁྲག་འདི་ཚུ་ཡང་འོ་མ་ལུ་འགྱུར་ཡར་སོ་ཡི་ཟེར། དེ་ལས་རྒྱལ་པོ་ཨ་ནི་ཁ་ལས་ཡིད་ཆེས་ཏེ་དྲང་སྲོང་ལུ་དད་པ་སྐྱེས་ཡི་ཟེར་མས། ཏེ་ང་ག་ཅི་འབད་དེ་དྲང་སྲོང་ཏེ་དེ་བཟུམ་མའི་གི་མཚན་ཉིད་དང་ལྡན་པ་ཅིག་ལུ་གནོད་པ་ག་ཅི་སྦེ་བཀལ་ད་པས་ན་ཟེར་ཏེ་ཐུགས་བརྩེ་བ་ཆེན་པོའི་སྒོ་ལས་སྦེ་ང་ལུ་བཤགས་པ་བཞེས་དགོ་ཟེར་བཤགས་པ་ཕུལ་ཕུལཝ་ཨིན་ཟེར་མས། དྲང་སྲོང་གིས་དེའི་སྐབས་སུ་ལུ་ཏེ་རྒྱལཔོ་འདི་ལུ་གསུངས་ཡི་ཟེར་མས། ཁྱོད་ད་ལྟོ་བུད་མེད་ཀྱི་ཆེད་དུ་ཁྱོད་རའི་གི་བཙུནམོ་གི་ཆེད་དུ་ལུ་ཁྱོད་ཀྱིས་མཚོན་ཆ་ཐོགས་ཏེ་སྦེ་ལག་པར་མཚོན་ཆ་ཐོགས་ཏེ་སྦེ་ངེ་གི་ལགཔ་ཡན་ལག་ཚུ་ག་ར་བཅད་བཏངམ་ཨིན་མས་ཟེར། ཏེ་ང་གིས་བཟོད་པ་སྒོམ་སྟེ་སྦེ་མ་འོངས་པ་ནང་ལུ་ནམ་ཅིག་ང་མངོན་པར་རྫོགས་པར་སངས་རྒྱས་པའི་སྐབས་སུ་ལུ་ངེ་གི་ཤེས་རབ་ཀྱི་རལ་གྲི་འདི་གིས་སྦེ་ཁྱོད་ཀྱི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་དུག་གསུམ་འདི་གིས་ང་གིས་གཅོད་ཚུགསཔ་ཅིག་འོང་ར་ཤོག་ཅིག་ཟེར་ཏེ་རྒྱལ་པོ་གིས་དེ་སྦེ་དྲང་སྲོང་གིས་དེ་སྦེ་ཐུགས་སྨོན་གནང་གནངམ་ཨིན་ཟེར། ཏེ་ཨ་ནི་གི་སྐབས་སུ་ལུ་རྒྱལཔོ་དང་ཏེ་རྒྱལ་པོའི་གི་བློན་པོ་བཞི་ཁོང་ལྔ་ཨིན་མས་པ། ཏེ་ཨ་ནི་ཁོང་ལྔ་པོ་འདི་གིས་དྲང་སྲོང་གི་རྐངམ་ལགཔ་བཏོག་བཀོ་བའི་སྐབས་སུ་ལུ་དྲང་སྲོང་གིས་ཙིགཔ་མ་ཟ་བར་མ་ཚད་ཀྱི་ཏེ་མ་འོངས་པ་ནང་ཁོ་སངས་རྒྱས་པའི་སྐབས་སུ་ལུ་ཁོ་གི་སློབ་མ་དང་པ་སྦེ་སྐྱེས། དེ་ལས་ད་ལྟོ་ཁོང་གིས་དྲང་སྲོང་གི་རྐངམ་ལགཔ་བཏོག་བཀོ་དོ་བཟུམ་སྦེ་ཁོང་གི་ཉོན་མོངས་པ་འདི་ཚུ་ག་ར་གཅོད་བཏང་ནི་གི་ཐུགས་སྨོན་གནང་ནི་འདི་གིས་ཏེ་ད་རེས་ སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པར་སངས་རྒྱས་པའི་སྐབས་སུ་ལུ་ད་ལྟོ་ཝཱ་ར་ཎ་སི་ལུ་འཁོར་ལྔ་ལྡན་བཟང་པོ་ཟེར་མ་ཨ་ནི་སྦེ་སྐུ་འདྲ་བཟོ་སྦེ་བཞག་མི་གི་སངས་རྒྱས་ཀྱི་འཁོར་ལྔ་འབད་མི་འདི་ཏེ་ཨ་ནི་ཧེ་མ་རྒྱལ་པོ་རྩོད་འབྱུང་དང་བློན་པོ་བཞི་ཨ་ནི་ཁོང་ལྔ་འདི་ཏེ་སངས་རྒྱས་ཤཱཀྱ་ཐུབ་པ་དྲང་སྲོང་བཟོད་པར་སྨྲ་བའི་གི་ཏེ་སྐྱེ་བ་བཞེས་པའི་གི་སྐབས་སུ་ལུ་དྲང་སྲོང་བཟོད་པ་ཅན་ལུ་ཏེ་གནོད་པ་བསྐྱལ་བའི་གི་ཏེ་དེ་ཡི་གི་མཐུ་སྨན་གྱི་ནུས་མཐུ་ལུ་བརྟེན་ཏེ་སྦེ་སྐྱེ་བ་ལེན་ལེནམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་སངས་རྒྱས་ཀྱིས་ཁོ་རའི་གི་སློབ་མ་ཆ་ཁྱབ་ལུ་གསུངམ་མས། ད་ང་སྔོན་སློབ་པ་ལམ་གྱི་དུས་ནང་ལུ་ཏེ་བཟོད་པ་ཨ་ནི་བཟུམ་སྦེ་སྒོམ་ཡི་ཟེར། ཏེ་ང་ལུ་གནོད་པ་བསྐྱལ་མི་འདི་ཚུ་ལུ་ང་མཐུ་སྨན་ཨ་ནི་བཟུམ་ཅིག་གནངམ་ལས་བརྟེན་ཏེ་སྦེ་ད་རེས་རྒྱལ་པོ་རྩོད་འབྱུང་བློན་པོ་བཞི་དང་བཅས་པ་ངེ་གི་སློབ་མ་སྦེ་སྐྱེ་དགོ་མི་འདི་ཏེ་ངེ་གི་མཐུ་སྨན་དེ་ལས་བརྟེན་ཏེ་ཨིན་ཟེར། ཏེ་ག་ར་དེ་ལས་དེ་ལུ་ཡིད་ཆེས་དད་པ་སྐྱེས་ཏེ་སྦེ་ཏེ་འབྲས་བུ་ཐོབ་པའི་གི་ལོ་རྒྱུས་འདུག། ད་ཨ་ནི་འབདཝ་ད་ད་ལྟོ་ང་བཅས་ར་ཆ་ཁྱབ་ཀྱིས་བཟུམ་ཅིག་འབད་ས་ཅིག་རུང་ཏེ་བཟོད་པ་སྒོམ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་སངས་རྒྱས་ཤཱཀྱ་ཐུབ་པ་སྔོན་སློབ་པ་ལམ་གྱི་དུས་ནང་ལུ་བཟོད་པ་ཨ་ནི་བཟུམ་སྒོམ་སྟེ་སྦེ་ཚོགས་རྫོགས་ཞིནམ་ལས་ཏེ་སངས་རྒྱས་རྒྱསཔ་ཨིན་པས། ཏེ་ང་བཅས་ར་བཟོད་པ་སྒོམ་ནི་ཟེར་མི་འདི་ཏེ་ག་ལས་ཚུར་བ་འགྱོ་མི་དགོ། ལཱ་ཁག་སྦེ་དཔེ་བཞག་པ་ཅིན་ང་བཅས་ད་རིས་མགྲོནམ་ཅིག་བསག་དགོ་རུང་ད་རིས་ཉིནམ་གཅིག་ལག་ཐོག་བཅག་འོ་བརྒྱལ་ཨ་ནི་ཁར་དཀའཝ་སྤྱད་དེ་སྦེ་བསག་དགོ། བཟོད་པ་འདི་སྒོམ་དགོ་པ་ཅིན་དེ་བཟུམ་སྦེ་དཀའཝ་སྤྱད་ར་མི་དགོ། རང་ཞག་དང་ཞོར་ལུ་རང་ལུ་ཁ་བཏང་མི། རང་ལུ་ཚིག་ངན་པ་སླབ་མི། རང་ལུ་སྐྱོན་བཤད་རྐྱབ་མི། རང་ལུ་རྡུང་རྫོབ་འབད་མི། ཏེ་ཨ་ནི་འདི་ཚུ་ཞག་དང་ཞོར་ལུ་དེ་སྦེ་ར་ཐོན་ཐོན་ནུག། ཏེ་ག་དེམ་ཅིག་འོང་སྟེ་འབད་ས་ཅིག་རུང་ཏེ་དེ་ལུ་དྲང་སྲོང་བཟོད་པ་ཅན་བཟུམ་སྦེ་ཏེ་ཕར་ལན་རྐྱབ་ནི་མེནམ་ཞིནམ་ལས་ཏེ་སྨོན་ལམ་ལེགས་ཤོམ་སྦེ་བཏབ། ཏེ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་གིས་བཟོད་པའི་གི་ཚོགས་རྫོགས་སོ་ཟེར། ཏེ་དེ་འབད་ནི་འདི་གིས་ཏེ་ད་ང་བཅས་ར་ཆ་ཁྱབ་ག་ར་གིས་ཏེ་བཟོད་པ་སྒོམ་དགོ་ཟེར་ཞུ་ནི།